ཆོས་ཀྱི་རྩ་བ་བྱང་ཆུབ་ཀྱི་སེམས། ཆོས་ཀྱི་སྙིང་པོ་ཞི་བདེ་ཨིན། ད་ནཱ་ངེ་གི་གློག་བརྙན་འགོ་དང་པ་གཟིགས་མི་ཨིན་པ་ཅིན་ད་ཨིང་སྐད་དུ་མ་སོང་ན་ལའིཀ་ཤེར་དེ་བཟུམ་སྦེ་སབ་སི་ཀརའིབ་དེ་མཛད་དེ་བཀའ་དྲིན་བསྐྱང་གནང་། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ལོག་སྟེ་ར་བྱོན་པ་ལེགས་སོ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་དེ་ཉིད་ཀྱི་མཛད་པ་བསམ་གྱིས་མི་ཁྱབ་པ་ཅིག་ཡོད་པའི་གྲས་ལས་ཏེ་སྐབས་སུ་བབ་པ་མཛད་རྣམ་དྲུག་པ་དེ་ཨིན་ཟེར་ཞུ་ནི། མཛད་རྣམ་དྲུག་པ་དེ་ག་ཅི་སྨོ་ཟེར་ཞུ་བ་ཅིན་ཞིང་གི་ལས་མཐའ་ལུ་གཟིགས་ཞིནམ་ལས་ཐུགས་མཉམ་པར་བཞག་པའི་སྐོར་དེ་ཨིན། ད་དེ་གི་ཕྱེད་ཀ་དེ་ཏེ་ཁ་ཙ་ཁ་ཉིནམ་གོང་དུ་ཞུ་ཚར་ཡི། ད་རེས་ཀྱི་སྐབས་སུ་བབ་པ་དེ་ཏེ་ཁ་ཙ་ཁ་ཉིནམ་གྱི་འཕྲོ་མཐུད་དེ་ཏེ་མར་ཞུ་ནི་ཨིན་ཟེར་ཞུ་དོ་ལགས། ད་དེ་ཡང་སྐྱེ་རྒ་ན་འཆི་གི་སྡུག་བསྔལ་ལུ་གཟིགས་ཞིནམ་ལས་སྐྱེ་རྒ་ན་འཆི་གི་སྡུག་བསྔལ་ལས་ཡང་ཐར་ནི་གི་ཐབས་ཅིག་ཨིན་ཅི་མིན་ཅི་བཙལ་དགོཔ་འདུག། དེ་ཡང་ད་རང་རྐྱངམ་ཅིག་ཐར་པ་ལས་ཐར་བ་ཅིན་མི་བཏུབ་ནི་ཨིན་པས། ཏེ་ངེས་པར་དུ་ཏེ་སེམས་ཅན་ཐམས་ཅད་ཐར་དགོ་པའི་གི་ལམ་ཅིག་འཚོལ་དགོ་ནི་ཨིན་པས་ཟེར་ཏེ་ཐུགས་ཀྱི་དགོངས་གཞི་ཆེན་པོ་ཅིག་དེ་སྦེ་བཞེས་ཏེ་གི་སྦེ་ཏེ་དེ་སྦེ་བཞུགས་ནུག་ལགས། ད་ཨ་ནི་སྦེ་ཞིནམ་ལས་ཏེ་སེམས་ཅན་ག་ར་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བཅས་པ་ལས་ཐར་པའི་གི་ཐབས་ཅིག་དང་དེ་ལས་སེམས་ཅན་ཐམས་ཅད་ཐར་པའི་གི་བདེ་བ་ཐོབ་པའི་གི་ཐབས་ཅིག་ཏེ་ངེས་པར་དུ་ཏེ་ཨིན་ཅི་མིན་ཅི་ད་འཚོལ་དགོཔ་འདུག་ཟེར་ཏེ་དེ་སྦེ་ཐུགས་བསམ་བཞེས་ཏེ་གི་སྦེ་ཏེ་དེ་སྦེ་བཞུགས་ཞིནམ་ལས་དེ་ལས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པའི་གི་ཐབས་དེ་ལུ་ཡང་ཐུགས་བསམ་ཡང་ནས་ཡང་དུ་ཏེ་བཞེས་ཏེ་གི་སྦེ་ཏེ་དེ་སྦེ་བཞུགས་མི་ཅིག་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་ཉིནམ་ཅིག་འབདཝ་ད་གཞོན་ནུ་དོན་གྲུབ་དེ་ཁོ་ར་རྐྱངམ་ཅིག་ནགས་ཚལ་གྱི་ནང་ན་ལུ་ཏེ་ཁམས་སངས་དང་འབྲེལ་ཏེ་གི་སྦེ་ཏེ་གཟིགས་པ་དེ་སྦེ་བྱོན་ནུག་ཟེར་ཞུ་ནི་ལགས། ཨ་ནི་གཟིགས་པ་བྱོན་པའི་གི་ལམ་ཁ་ལུ་ཏེ་ད་ཞིང་ལཱ་འབད་མི་གི་སོ་ནམ་པ་ད་ལེ་ཤ་ཅིག་དེ་སྦེ་ཆད་ནུག། དེའི་སྐབས་སུ་ཏེ་ད་སོ་ནམ་པ་ཞིང་ལཱ་འབད་མི་དེ་ཚུ་ག་ར་ཏེ་ད་ཕར་ལྟར་སྣང་ལུ་གནམ་མེད་ས་མེད་ཀྱི་སྐྱོ་དྲགས། དེ་ལས་སྤྱང་ཀ་ཏེ་མགུ་ཏོ་གི་སྐྲ་དེ་ཚུ་ཡང་གནམ་མེད་ས་མེད་ཀྱི་ཟང་ངེ་ཟིང་ངེ། དེ་བཟུམ་སྦེ་རྐངམ་དང་ལགཔ་དེ་ཚུ་ཡང་སེར་ཁ་གིས་གས་ཞིནམ་ལས་རྨ་ཐོན། ད་ཨ་ནི་སྦེ་ཡོད་ས་དེ་སྦེ་གཟིགས། དེ་བཟུམ་སྦེ་གི་ད་ལཱ་འབད་མི་གི་གླང་དེ་ཚུ་ཡང་ད་ཞིང་ལཱ་འབད་མི་དེ་ཚུ་གིས་བྲང་བརྡུངས་འབད་བ་ལུ་བརྟེན་ཏེ་ད་རྒྱབ་དང་གཟུགས་དེ་ཚུ་ག་ར་རྨ་ཐོན། ཏེ་རྨ་གི་ཐོག་ཁ་ལུ་ད་རྒྱ་ནག་དེ་ཚུ་ཁོ་དེ་བཟུམ་སྦེ་གི་ད་བྲང་ནག་དེ་ཚུ་ཁོ་དེ་གི་སྦེ་དེ་སྦེ་ཡོདཔ་གཟིགས། ད་ཨ་ནི་སྦེ་གཟིགས་འབདཝ་ད་ལུ་གཞོན་ནུ་དོན་གྲུབ་སྙིང་རྗེ་གིས་མ་བཟོད་པར་འབད་ཞིནམ་ལས་དེ་ལས་སོ་ནམ་པ་དེ་ཚུ་ལུ་ཡང་དེ་སྦེ་དྲི་གནང་ནུག། ཡ་སྐྱེས་བུ་དེ་ཚུ་ད་ཁྱེད་ཚུ་ག་གི་ལཱ་འབད་མི་སྨོ། ག་གི་མི་སེར་སྨོ་ཟེར་ད་ཨ་ནི་སྦེ་གསུངས་འབདཝ་ད་ལུ་ད་ཞིང་ལཱ་འབད་མི་དེ་ཚུ་གིས་ག་ཅི་ཞུ་ནུག་ཟེར་བ་ཅིན་ང་བཅས་ག་ར་རྒྱལཔོ་ཟས་གཙང་གི་ཏེ་མི་སེར་དང་ཏེ་ང་བཅས་རྒྱལཔོ་ཟས་གཙང་གི་ལཱ་འབད་མི་གཡོགཔོ་དེ་སྦེ་ཨིན་ཟེར་ཏེ་དེ་སྦེ་ཞུ་འབདཝ་ད་ལུ་ཏེ་གཞོན་ནུ་དོན་གྲུབ་ཀྱིས་ཡ་ད་དེ་སྦེ་ཨིན་པ་ཅིན་དུས་དེ་རིང་ནས་བཟུང་སྟེ་ཁྱོད་ར་ཚུ་བྲན་དང་གཡོགཔོ་དང་ཏེ་འབངས་ལས་ཏེ་ཐར་པ་ཨིན། དེ་འབདཝ་ལུ་བརྟེན་ཏེ་ཁྱོད་ར་དེ་ཚུ་རང་རང་སོ་སོ་ག་ཏེ་དགའ་ས་ག་ཏེ་སྐྱིད་ས་ལུ་ཏེ་འགྱོ་བ་ཅིན་བཏུབ་ཟེར་དེ་སྦེ་གསུངས་གནང་ནུག། དེ་བཟུམ་སྦེ་ཏེ་ད་སེམས་ཅན་གླང་དེ་ཚུ་ཡང་ཏེ་ད་གཉའ་ཤིང་དེ་ཚུ་ག་ར་མར་ཕབ། དེ་ལས་གླང་དེ་ཚུ་ཡང་ཁྱོད་ར་ཚུ་ཏེ་ག་ཏེ་དགའ་ས་དེ་ལས་ཆུ་ཞིམ་ཏོང་ཏོ་རྩྭ་ཞིམ་ཏོང་ཏོ་ད་ཨ་ནི་སྦེ་བསིལ་ཏོང་ཏོ་གི་ས་གོ་ནང་ལས་ཕར་སྡོད་པར་སོང་སྨ་རེ། ཏེ་ཁྱེད་ཚུ་ག་ར་བདེ་བ་དང་ལྡན་པའི་གི་སྨོན་ལམ་འདི་ངེའི་ཁ་ཐུག་ཡོད་ཟེར་དེ་སྦེ་གསུངས་ཞིནམ་ལས་ད་ཞིང་ལཱ་འབད་མི་མི་སེར་དང་ད་གླང་དེ་ཚུ་ག་ར་ཏེ་དེའི་སྐབས་སུ་ཚེ་ཐར་དེ་སྦེ་གནང་ནུག། དེ་ལས་གཞོན་ནུ་དོན་གྲུབ་ཁོ་ར་ཏེ་ད་ཨ་ནི་ཞིང་གི་ལཱ་འབད་ས་གི་དུམ་གྲ་ཅིག་གི་ཕར་འབདཝ་ད་ལུ་ད་ཤིང་འཛམ་བུ་ཟེར་མི་ཅིག་ཡོད་དོ་མས། ཨ་ནི་ཤིང་འཛམ་བུ་གི་ཏེ་གྲིབ་ནང་ལུ་བཞུགས་ཞིནམ་ལས་ཏེ་ད་ཐུགས་མཉམ་པར་བཞུགས་ནུག། ཏེ་ད་གཙོ་བོ་ཏིང་ངེ་འཛིན་དང་བསམ་གཏན་སྒོམ་སྟེ་གི་སྦེ་དེ་སྦེ་བཞུགས་ནུག། དེའི་སྐབས་སུ་ཏེ་ཞིང་ལཱ་འབད་མི་དེ་ཚུ་གིས་གཞོན་ནུ་དོན་གྲུབ་མ་མཐོང་པར་ཏེ་གཞོན་ནུ་དོན་གྲུབ་བཞུགས་ས་གི་ད་ ད་ཤིང་གི་སྦོ་ལོགས་ཁ་ལུ་འོང་ཞིནམ་ལས་ཁོང་འདི་ཚུ་གཅིག་ཁར་སྦེ་སྡོད་ནུག། དེའི་སྐབས་སུ་ཏེ་གཞོན་ནུ་དོན་གྲུབ་འདི་ཏེ་ཉིནམ་གཅིག་ར་འཁོར་བའི་གི་སྡུག་བསྔལ་ལས་ཏེ་ཐར་པའི་གི་ཐབས་ལུ་མཉམ་པར་བཞག་ཞིནམ་ལས་ཡུན་རིང་པོ་ཅིག་དེ་སྦེ་སྒོམ་སྟེ་གི་སྦེ་བཞུགས་པ་ལུ་བརྟེན་ཏེ་ཏེ་ཕོ་བྲང་ལུ་ཡང་ཏེ་ཕེབས་ནི་ཐུགས་ལས་ཡལ་སོ་ནུག། དེ་འབདཝ་ལུ་བརྟེན་ཏེ་ཏེ་ཡབ་ཟས་གཙང་དང་དེ་ལས་ཕོ་བྲང་གི་ཏེ་འཁོར་འདི་ཚུ་ལུ་ཡང་བཀའ་བཏང་ཞིནམ་ལས་ཏེ་ཕྱོགས་ས་ཕྱོགས་ག་ཏེ་ག་ས་ལུ་ཏེ་ད་གཞོན་ནུ་དོན་གྲུབ་ཏེ་དེ་སྦེ་འཚོལ་ག་ད་འཚོལ་བར་དེ་སྦེ་བྱོན། དེ་ལས་ཡབ་ཟས་གཙང་ཁོ་ར་ཡང་ཏེ་གཞོན་ནུ་དོན་གྲུབ་ཏེ་དེ་སྦེ་འཚོལ་བར་བྱོན་ནུག། དེའི་སྐབས་སུ་གཞོན་ནུ་དོན་གྲུབ་ཁོ་ར་འདི་ཏེ་ད་ཉིནམ་གཅིག་ར་ཏིང་ངེ་འཛིན་ལུ་ཐུགས་གཡེངས་ཞིནམ་ལས་ཏེ་ད་ནམ་སྲོ་ཨིནམ་མ་མཁྱེན་པར་ཏེ་དེ་སྦེ་བཞུགས་པའི་བསྒང་ལུ་ཏེ་ཉིནམ་གཅིག་ར་ཕར་ཤིང་འཛམ་བུ་གི་འོག་ལུ་ཏེ་ཐུགས་མཉམ་པར་བཞག་ཞིནམ་ལས་དེ་སྦེ་ལུས་སོང་མས། དེ་ལས་རྒྱལཔོ་ཟས་གཙང་དང་ཏེ་ཁོ་ར་གི་འཁོར་འདི་ཚུ་ག་ར་ཏེ་ཡུདཔ་ཅིག་ཁ་ལས་འཚོལ་འཚོལ་བའི་བསྒང་ལུ་ཏེ་གཞོན་ནུ་དོན་གྲུབ་འདི་ཏེ་ཤིང་འཛམ་བུ་གི་འོག་ལུ་ཏེ་ད་ཐུགས་མཉམ་པར་བཞུགས་ཏེ་ཡོདཔ་ཏེ་སྒོམ་རྐྱབ་སྟེ་གི་སྦེ་བཞུགས་ཡོདཔ་ཏེ་དེ་སྦེ་གཟིགས་ནུག། དེའི་སྐབས་སུ་ད་ཉི་མ་འདི་ཕར་ད་ནུབ་ཕྱོགས་ཁ་ཐུག་ལས་མར་ད་འཛུལ་འབདཝ་ད་ལུ་སྤྱིར་བཏང་འབད་བ་ཅིན་ཏེ་ད་ཤིང་འདི་ག་ཅི་ལོ་ཤིང་གི་གྲིབ་ནག་འདི་ཏེ་ཉིམ་ད་ནུབ་ཕྱོགས་ཁ་ཐུག་ལས་འབདཝ་ད་ལུ་ཏེ་ཤིང་གི་གྲིབ་ནག་འདི་ཚུ་ཏེ་ཤར་ཁ་ཐུག་ལུ་འོང་དགོཔ་ཨིན་པས། ཨིན་དེ་གི་འབད་ས་ཅི་རུང་ཏེ་ད་ཕར་གཞོན་ནུ་དོན་གྲུབ་ཏེ་ད་ཐུགས་མཉམ་པར་བཞུགས་པའི་གི་ཤིང་འཛམ་བུ་གི་གྲིབ་ནག་འདི་ཏེ་ད་ཉིམ་འདི་ཡར་ཐོག་ཁ་ལས་མར་ཕོག་དོ་བཟུམ་སྦེ་ཏེ་གྲིབ་ནག་འདི་མར་འོག་ལུ་དེ་སྦེ་འཁོར་ས་ཏེ་དེ་སྦེ་ད་རྒྱལཔོ་ཟས་གཙང་དང་མི་སེར་ག་ར་གིས་ཏེ་དེ་སྦེ་མཇལ་འབདཝ་ད་ལུ་ཏེ་ཁོང་ཚུ་གནམ་མེད་ས་མེད་ཀྱི་ཧ་ལས་ཏེ་ངོ་མཚར་སྐྱེས་ཏེ་གི་སྦེ་ཏེ་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་ངོ་མཚར་བའི་ལྟས་ཡ་མཚན་ཆེན་པོ་ལེ་ཤ་ཅིག་གཟིགས་པའི་འོག་ལུ་བརྟེན་ཏེ་ཏེ་རྒྱལཔོ་ཟས་གཙང་གིས་ཏེ་ད་གཞོན་ནུ་དོན་གྲུབ་སྐུ་བལྟམས་པའི་གི་དུས་ནས་བཟུང་སྟེ་ད་ངོ་མཚར་བའི་གི་ལྟས་མི་འདྲ་བ་ཏེ་ལེ་ཤ་ཅིག་ཏེ་དེ་སྦེ་གཟིགས་པ་ལུ་བརྟེན་ཏེ་དེ་ལས་རྒྱལཔོ་ཟས་གཙང་གིས་ཡང་དེའི་སྐབས་སུ་ཏེ་ཡ་མཚར་བའི་གི་ལྟས་བཟང་པོ་ལེ་ཤ་ཅིག་གཟིགས་པ་ལུ་བརྟེན་ཏེ་གི་སྦེ་དེའི་སྐབས་སུ་ད་གཞོན་ནུ་དོན་གྲུབ་ཀྱི་ཞབས་དེ་ལུ་ཡང་དེ་སྦེ་ཕྱག་འཚལ་ཏེ་དེ་སྦེ་གནང་ནུག་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་ཞིང་གི་མཐའ་ལུ་གཟིགས་ཞིནམ་ལས་ད་གཞོན་ནུ་དོན་གྲུབ་ཐུགས་མཉམ་པར་བཞག་པའི་གི་མཛད་རྣམ་གྱི་སྐོར་ཏེ་མདོར་བསྡུས་ཏེ་ཞུ་བ་ཅིན་ད་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། དེ་གི་འཕྲོ་མཐུད་དེ་བདུན་ཕྲག་ཤུལ་མ་གཟིགས་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ།